ལགས་སོ་སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ཁ་ཙ་ཁ་ཉིནམ་ཏེ་ཤོག་སེར་ཀྲིག་ཀྲི་སྦེ་བཟོ་བཞག་ཡོད་མི་འདི་ནང་ལུ་ད་ཡི་གུ་ག་དེ་སྦེ་བླུག་ནི་ཨིན་མེན་ན་དེ་བླུག་ཐངས་ཀྱི་སྐོར་ལས་ཏེ་སྦྱོང་བརྡར་འབད་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ཁ་ཙ་ཁ་ཉིནམ་ང་བཅས་ཀྱིས་ཤོག་སེར་ལེན་བཞག་མི་ཤོག་སེར་འདི་ད་ང་བཅས་ཨིན་ཌི་ཛའིན་ནང་ལུ་ཨ་ནི་སྦེ་ཤར་ཏེ་འོངམ་ལགས། ད་ཨ་ནི་འབདཝ་ད་ལུ་ཨ་ནི་གུ་མནན་ཏེ་འདི་ག་ཡང་ཅིག་རུང་བཏུབ། ད་འདི་མེན་པར་སྦེ་ག་དེམ་ཅིག་སྦེ་འདི་ནང་ལུ་མ་ཤར་བ་ཅིན་ཨོ་པཱན་ཟེར་མི་འདི་ནང་ལུ་བྱོན་འབད་བ་ཅིན་ད་ཁ་ཙ་ཁ་ཉིནམ་ང་བཅས་ཀྱིས་ཏེ་ཤོག་སེར་བཟོ་བཞག་བཞགཔ་འདི་ནང་ལུ་ཏེ་འདི་འོངམ་ལགས། ཤོག་སེར་བཟོ་བཞག་བཞགཔ་འདི་ང་བཅས་ཀྱིས་ཕོལ་ཌར་ག་ཅི་ནང་སེབ་རྐྱབ་ཅི་ཟེར་བ་ཅིན་ཨིན་ཌི་ཛའིན་སྦྱོང་བརྡར་ཟེར་མི་འདི་ནང་ལུ་རྐྱབ་ཅི་སྨོ་ལགས། ཏེ་ཨ་ནི་ནང་ལུ་ཏེ་ཕོལ་ཌར་འདི་ཨ་ནཱ་སྡོད་ནུག་ལགས། ཏེ་ཨ་ནི་གུ་ལུ་མནན་ཏེ་ཨོ་པཱན་རྐྱབ་ཅིན་ད་ཨ་ནི་སྦེ་ཏེ་ཤར་ཏེ་འོང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ཀྱི་ངོ་མ་བརྗོད་དོན་འདི་ག་ཅི་སྨོ་ཟེར་བ་ཅིན་ད་འདི་ནང་ལུ་ཡི་གུ་ག་དེ་སྦེ་བླུག་ནི་ཨིན་མེན་ན་ཟེར་མི་འདི་ཨིན་ལགས། ད་ཨ་ནི་འབདཝ་ད་ལུ་ད་ཡི་གུ་བླུག་ཐངས་འདི་ལུ་ཏེ་ཧམ་པ་གཉིས་གསུམ་དེ་ཅིག་ཏེ་དེ་སྦེ་ང་གིས་མཇལ་ཡི་ལགས། ད་ཨ་ནི་འབདཝ་ད་ལུ་ད་ད་རིས་དང་པ་ར་ཡི་གུ་བླུག་ཐངས་འདི་ག་དེ་སྦེ་ཨིན་སྨོ་ཟེར་སླབ་པ་ཅིན་ད་ང་བཅས་ཀྱིས་མ་དཔེ་འདི་གདོང་ཁར་བཞག་པའི་ཐོག་ལས་ཡི་གུ་རེ་རེ་བཞིན་དུ་བྲིས་འབག་ནི་འདི་ཨིན་ལགས། ད་ཨ་ནི་འབདཝ་ད་ལུ་འདི་ག་དེ་སྦེ་འབད་ནི་ཟེར་བ་ཅིན་ད་མ་དཔེ་འདི་གདོང་ཁར་ཡོདཔ་གཞི་བཟུང་གི་སྟེང་ནས་ཏེ་ང་བཅས་ཀྱིས་ནཱ་ཊུལ་ནང་ལས་སྦེ་ལག་ཆ་ནང་ལས་འབད་བ་ཅིན་ཡི་གུ་འབྲི་ནི་གི་ལག་ཆ་ད་ཊའིཔ་ཊུལ་འདི་གུ་མནན་མནན་འབད་བ་ཅིན་ཁྲོང་ཁྲོ་ར་ཨ་ནཱ་ལུ་ཏེ་ནང་དོན་ནང་ལུ་བྱོན་འབད་བ་སྦེ་ཏེ་ད་ང་བཅས་ཡི་གུ་བྲིས་འབག་ནི་ཨིན་ལགས། ད་ཡི་གུ་འདི་ག་ཅི་ར་འབྲི་ནི་ཨིན་རུང་ཏེ་ད་ནཱ་ལས་སྦེ་ད་ཨ་ནི་སྦེ་བྲིས་འབག་ནི། ད་ད་ལྟོ་འདི་འབདཝ་ད་ལུ་ང་བཅས་ཀྱིས་ནཱ་ཕོནཊ་དང་འདི་ཚུ་ག་ར་སེཊ་རྐྱབ་རྐྱབ་མེད་ནི་འདི་གིས་གྲ་སྒྲིག་བཟོ་བཟོཝ་མེད་ནི་འདི་གིས་ཏེ་ཡི་གུ་ཨ་ནི་སྦེ་ཐོན་འོངམ་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་རབ་བྱུང་པ་ཅིན་ག་དེ་སྦེ་འབད་ཚུགས་པ་ཅིན་དྲག་པས་ཟེར་བ་ཅིན་ད་ཨ་ནི་ཊའིཔ་ཊུལ་གུ་ཚར་གཅིག་མནན་འབད་ཞིནམ་ལས་སྦེ་ཏེ་ཨ་ནི་ཡི་གུ་གི་གཟུགས་ཡིག་གཟུགས་ད་ཨ་ནི་བསྒྱུར་བཅོས་བཏང་ས་འདི་ནང་ལུ་བྱོན་ཡིག་གཟུགས་བསྒྱུར་བཅོས་བཏང་། ཏེ་དེ་ལས་ཡི་གུ་གི་སྦོམ་ཤོས་ཀྱི་ཚད་འདི་ཚད་གཞི་འདི་ཏེ་དེ་ལས་ཨ་ནཱ་ལས་གདམ་ཁ་ཅིག་རྐྱབ། ཏེ་དེ་ལས་ཡི་གུ་ཕར་དང་ཚུར་འཐོར་མ་འགྱོ་ནི་གི་དོན་དག་ལུ་ཏེ་དེ་ལས་ཨ་ནཱ་Adobe World Ready Single Line Composer ཟེར་མི་འདི་གུ་ལུ་མནན་སྦེ་ཨ་ནི་ནཱ་ལས་ཕར་ཐིག་གསུམ་འབད་མི་ཅིག་འདུག་པ་སྨོ་ལགས། ཨ་ནི་གུ་བྱོན་ཏེ་ཨ་ནི་གུ་གདམ་ཁ་གནང་འབད་ཞིནམ་ལས་སྦེ་ཏེ་ད་ང་བཅས་ཀྱིས་ཡི་གུ་འདི་འབྲི་བ་ཅིན་ཏེ་བཏུབ་ཟེར་ཞུ་དོ་ལགས། ད་ཡི་གུ་འདི་ཨ་ནཱ་ལུ་བྱོན་སྦེ་ད་ང་བཅས་ཡི་གུ་ཅིག་འབྲི་བ་ཅིན་ད་ཨ་ནི་སྦེ་ཏེ་ཡི་གུ་འདི་ཁྲོང་ཁྲོ་ས་ར་ཏེ་བྲིས་བྱིན་ནི་ཨིན་ཟེར་ཞུ་དོ་ལགས། དཔེ་བཟུམ་ཅིག་འབད་བ་ཅིན་ད་མ་དཔེ་འདི་གདོང་ཁར་བཀལ་བཞག་སྦེ་ཏེ་མ་དཔེ་འདི་ནང་ལུ་ག་ཡོད་མི་བཟུམ་སྦེ་ཏེ་ཨིན་མས་ག་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཡི་གུ་བླུག་པའི་གི་བླུག་ཐངས་ཅིག་ཏེ་དེ་སྦེ་ཡོད་ཟེར་ཞུ་དོ་ལགས། ད་དེ་ལས་ཨ་ནི་སྦེ་རིམ་པ་བཞིན་དུ་སྦེ་ཡི་གུ་བྲིས་ཞིནམ་ལས་སྦེ་ཏེ་རང་གི་མ་དཔེ་དང་འཁྲིལ་འཁྲིལ་ཡི་གུ་བྲིས་ཞིནམ་ལས་སྦེ་བླུག་པའི་བླུག་ཐངས་འདི་ཏེ་ཨ་ནི་སྦེ་ཨིན་མས་ལགས། ད་དེ་མེན་པར་འབད་ཞིནམ་ལས་སྦེ་ད་ང་བཅས་ཀྱིས་ཡི་གུ་འདི་འབྲི་ནི་འདི་ཕར་ཝོཌ་ནང་ལུ་བྲིས་ཏེ་ཡོད། ཏེ་དེ་ནང་ལས་ང་བཅས་ཀྱིས་ཚན་པ་ཚན་པ་སྦེ་བཏོན་བླུག་ནི་ཨིནམ་བཟུམ་ཅིག་འབད་བ་ཅིན་ད་འདི་ག་དེ་སྦེ་བླུག་ནི་ཟེར་བ་ཅིན་ད་ང་བཅས་ཀྱིས་ཏེ་ཝོཌ་ནང་ལུ་བྲིས་ཏེ་ཡོད་མི་འདི་ཡང་ཁ་ཕྱེ་ནི་ཨིན་ལགས། ད་དཔེ་བཟུམ་ཅིག་འབད་བ་ཅིན་ད་ཝོཌ་ནང་ལུ་བྲིས་ཏེ་ཡོད་མི་འདི་ཡི་གུ་འདི་ཨ་ནི་བཟུམ་ཅིག་སྦེ་ཆ་བཞག་སྨོ་ལགས། ད་ཨ་ནི་བཟུམ་ཅིག་ཨིན། ད་ཨ་ནཱ་ལུ་ཡི་གུ་ལེ་ཤ་ཡོད། དེ་འབདཝ་ད་ལུ་ང་ལུ་ག་ར་མི་དགོ་ཟེར། ཏེ་དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ད་དེ་ནང་ལས་དགོ་མི་ཡི་གུ་འདི་གདམ་ཁ་རྐྱབ་ནི་ཨིན་ལགས། ད་ཨ་ནཱ་ལས་ང་ལུ་དགོ་མི་འདི་ཏེ་དེ་ལས་ད་ནཱ་ལས་མར་སྦེ་ཡི་གུ་ཚན་པ་གཅིག་བ་ལྷགཔ་གིས་མི་དགོ་པས་སྨོ་ཤིག་ལགས། ད་ཨ་ནེམ་ཅིག་གིས་ལྷགཔ་གིས་ང་ལུ་མི་དགོཔ་བཟུམ་ཅིག་འབད་བ་ཅིན་ད་ང་ཨ་ནི་ག་ར་ཏེ་ཧའི་ལའིཊ་འབད་ཟེར་སླབ་མས་སྨོ་ལགས། གདམ་ཁ་རྐྱབ་ཞིནམ་ལས་སྦེ་ཏེ་དེ་ལས་ད་ཨ་ནི་འདྲ་བཤུས་ལེན་ནི་ཨིན་ལགས། ད་ཀོ་པི་རྐྱབ་ནི། ཀོ་པི་རྐྱབ་འབད་ཞིནམ་ལས་སྦེ་ད་ཨིན་ཌི་ཛའིན་ནང་ལུ་བྱོན། ཏེ་དེ་ལས་ད་རུང་ཡང་ཨ་ནཱ་ལུ་བྱོན་སྦེ་ཊའིཔ་ཊུལ་གུ་མནན། ཏེ་དེ་ལས་ཨ་ནཱ་ལས་པེསཊ་འབད་བཏང་པ་ཅིན་བཏུབ་ལགས། ཨ་ནི་པེསཊ་འབད་བཏང་པ་ཅིན་ཏེ་ཨ་ནི་སྦེ་ཤར་ཏེ་འོང་ཟེར་ཞུ་དོ། དེ་འབདཝ་ད་ལུ་ད་འདི་ནང་ལུ་ཨ་ནི་སྦེ་སྡོད་འོང་ལགས། ད་ང་ཡང་ཅིག་ར་ཅིག་ཏེ་དེ་ལས་གསརཔ་ཅིག་ཨ་ནེམ་སྦེ་སྦེ་ཞུ་བཟུམ་ཅིག་འབད་བ་ཅིན་ད་ཨ་ནི་སྦེ་སྦེ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་གིས་ཨ་ནི་ཊུལ་ནང་ལས་ཊའིཔ་ཊུལ་ནང་ལུ་འགྱོ། ད་དེ་ལས་ཡི་གུ་འབྲི་ནི་ཨིན་པས། ད་ཨ་ནི་སྦེ་འབད་ཞིནམ་ད་ཅི་ཕར་ལས་ཀོ་པི་རྐྱབ་མི་ཡི་གུ་འདི་ནཱ་བླུགཔ་བཟུམ་ཅིག་འབད་བ་ཅིན་ཡི་གུ་འདི་ཨ་ནི་སྦེ་ཤར་ཏེ་འོང་ལགས། ད་ཨ་ནི་སྦེ་མ་ཤར་བར་འབད་ཞིནམ་ལས་སྦེ་ཡི་གུ་འདི་ཏེ་དེ་ལས་ཕར་ཝོཌ་ནང་ལུ་ཡོད་དོ་བཟུམ་སྦེ་ད་ཨ་ནི་བཟུམ་སྦེ་ར་ཡི་གུ་འདི་ཧིང་སངས་ས་སྦེ་ཤར་དགོཔ་བཟུམ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཊུལ་ནང་ལས་ཊའིཔ་ཊུལ་ནང་ལུ་བྱོན། ཏེ་དེ་ལས་ཡིག་གཟུགས་ནང་ལས་ཇོ་མོ་ལྷ་རིས་འབད་རུང་ད་ཡིག་གཟུགས་འདི་རང་གིས་ད་ག་ཅི་གདམ་ཁ་རྐྱབ་རུང་རང་རྐྱབ་ནི་ཨིན་པས། ཏེ་དེ་གདམ་ཁ་རྐྱབ། ཏེ་དེ་ལས་ཡི་གུ་གི་ད་སྦོམ་ཚད་འབད་བ་ཅིན་ཨང་ཀི་ཏེ་18་དེ་ཅིག་བྱིན། ཏེ་དེ་ཡང་རང་ཤོག་སེར་ལུ་དཔག་པའི་གི་ཏེ་དེ་ལས་ཨང་ཀི་བྱིན་དགོ་ལགས། ཏེ་ཨ་ནི་བྱིན་ཚརཝ་ཅིག་ད་ར་ནཱ་ལུ་མཐའ་མ་ལུ་ཡོད་པའི་གི་ལའིན་གསུམ་འདི་གུ་མནན། ཏེ་དེ་ལས་ཨེ་ཌོབ་ཨ་ནི་གཉིས་ནང་ལས་ག་ཅི་གདམ་ཁ་རྐྱབ་རུང་བཏུབ་ལགས། ད་ད་ཅི་ང་གིས་རྟགས་ཀྱི་གདམ་ཁ་རྐྱབ་སྟེ་ཚར་གཅིག་བྱོན་སྦེ་ཞུ་ཡི་པ་སྨོ་ལགས། ད་ད་ལྟོ་གི་འདི་ང་གིས་འོག་ལུ་གི་འདི་གདམ་ཁ་རྐྱབ་སྦེ་ཏེ་བྱོན་སྦེ་ཞུ་གེ་ལགས། ད་ཨ་ནི་འོག་གི་འདི་གདམ་ཁ་རྐྱབ་སྦེ་ད་ང་ཡི་གུ་ཀོ་པི་རྐྱབ་བཞག་ཡོད་མི་འདི་ཏེ་ནཱ་ལུ་པེསཊ་འབད་བཏང་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ཡི་གུ་འདི་ནཱ་ཐོན་ཡི་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ཡི་གུ་འདི་ཧིང་སོང་ས་སྦེ་ར་ཏེ་འོང་ཡི། ཏེ་ཡི་གུ་ཕར་དང་ཚུར་དེ་སྦེ་འགྱོ་འགྱོཝ་ག་ཅི་མེད་སྨོ་ལགས། ཡི་གུ་ཧིང་སོང་ས་སྦེ་འོང་ཡི། ད་ག་དེམ་ཅིག་སྦེ་ང་བཅས་ཀྱིས་ད་ཅི་ཡི་གུ་འདི་ཨ་ནི་སྦེ་མ་བཟོ་བཟུམ་ཅིག་འབད་བ་ཅིན་ཏེ་ཡི་གུ་འདི་ག་ར་སྟོང་པ་སྟོང་རྐྱང་སྦེ་ཐོན་ཐོན་འོང་ལགས། དཔེ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་སྦེ་ཐོན་ཐོན་འོང་། ཏེ་དེ་ལས་ཨ་ནི་གདམ་ཁ་རྐྱབ་སྟེ་མེདཔ་བཟུམ་ཅིག་འབད་བ་ཅིན་ད་མར་འོག་ལས་མར་གཞན་གདམ་ཁ་རྐྱབ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་ཡི་གུ་འདི་གནམ་མེད་ས་མེད་ཨ་ནི་ཐིག་གི་ཕྱི་ཁ་ལས་ཕར་ཏེ་རྔམ་ཏོག་ཏོ་སྦེ་དེ་སྦེ་ཤར་ཐོན་འོང་ཟེར་ཞུ་དོ་ལགས། ད་ཨ་ནི་ཏེ་དེ་ལས་ང་བཅས་ཀྱིས་ཡི་གུ་བླུག་པའི་གི་བླུག་ཐངས་ཅིག་དེ་སྦེ་ཨིནམ་སྨོ་ལགས། ད་ཡི་གུ་བླུག་པའི་གི་བླུག་ཐངས་རྣམ་པ་མ་འདྲཝ་གཉིས་ཏེ་ནཱ་བུ་ལུ་ཏེ་དེ་ལས་ཨ་ནི་ཧ་ཏུ་ལས་ཞུ་ཚར་ཡི་སྨོ་ལགས། ད་དེ་ལས་ཡི་གུ་བླུག་པའི་གི་བླུག་ཐངས་ཅིག་ད་ག་དེ་སྦེ་ཡོདཔ་སྨོ་ཟེར་ཞུ་བཟུམ་ཅིག་འབད་བ་ཅིན་ད་ཨ་ནི་འདི་ང་བཅས་ཀྱིས་ཕར་ཝརཌ་ནང་ལུ་ཏེ་ག་ར་གྲ་སྒྲིག་རྐྱབ་བཞག་ཡོད་མི་འདི་ད་ཆ་ཚང་ནཱ་ལུ་ལེན་ནི་ཨིནམ་བཟུམ་ཅིག་འབད་བ་ཅིན་ཏེ་ཡར་ཕའིལ་ནང་ལུ་བྱོན། ཏེ་དེ་ལས་པི་ལེསི་ཟེར་མི་འདི་གུ་མནན། མནན་ཚར་ཤུལ་ཤུལ་ལུ་ད་ང་གིས་ཡི་གུ་འདི་ཨ་ནཱ་བཙུགས་བཞག་ཡི་པ། ད་སྨོན་ལམ་གྱི་རིམ་པ་ཟེར་སླབ་མི་འདི་ཡི་གུ་འདི་ཨིན་ལགས། ད་ཨ་ནི་ཏེ་དེ་ལས་གདམ་ཁ་རྐྱབ་ཞིནམ་ལས་ཏེ་ནཱ་ལེན་ནི་ཨིན་ལགས། ད་ད་ལྟོ་ནཱ་འོང་མ་བཏུབ་མི་འདི་ང་གིས་ཨ་ནི་ཡི་གུ་འདི་ཁ་ཕྱེ་བཞག་ཡི་པ་ལགས། ཨ་ནི་གིས་མེན་ལགས། ད་ང་ཨ་ནི་ཡི་གུ་འདི་ཕར་བསལ་ཚར་སྦེ་ད་ཕའིལ་ནང་ལུ་བྱོན། པི་ལེསི་ནང་ལུ་བྱོན། ད་ཨ་ནི་གདམ་ཁ་རྐྱབ་སྦེ་ཏེ་འབད་ནི། ད་ཨ་ནི་ཡི་གུ་འདི་ག་ར་ངེའི་ནང་ལུ་ཤར་ཐོན་འོང་ལགས། ད་ཨ་ནི་འབདཝ་ཅིག་ཨ་ནི་ཀ་ཟར་ཟེར་སླབ་མས་པ་སྨོ་ལགས། ཨ་ནི་མདའ་ཡོད་མི་འདི། ཨ་ནི་མདའ་ཡོད་མི་འདི་གུ་ལུ་ཏེ་ཕར་དང་ཚུར་ལས་ད་སྒྲོམ་གཞི་བཟུམ་སྦེ་བཟོ་སྦེ་དེའི་ནང་ཚན་ནང་ལུ་ཡི་གུ་ཡོད་པའི་གི་སྔོན་བརྡ་ཅིག་སྟོནམ་མས་འོང་དེ་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ག་ཅི་འབད་ནི་ཟེར་བ་ཅིན་ད་ཨ་ནི་ཡི་གུ་འདི་དེ་ནང་བླུག་ནི་གི་དོན་དག་ལུ་ད་གྲ་སྒྲིག་རྐྱབ་ནི་ལགས། ད་ཨ་ནི་འབད་སྦེ་ད་ཡི་གུ་འདི་ནཱ་དཀྲུག་བཞག་སྦེ་ཡར་སོ། ད་ཨ་ནི་ཕའིལ་ནང་ལུ་བྱོན་སྦེ་ཨ་ནི་སྦེ་གདམ་ཁ་རྐྱབ་སྦེ་ཞིནམ་ལས་ད་ཡི་གུ་འདི་ཚུར་ལེན་མས་སྨོ་ཤིག་ལགས། ད་ཡི་གུ་འདི་ཨ་ནཱ་བླུག་ནི་ལགས། ད་བླུག་ནི་གི་དོན་དག་ལུ་ད་ཨ་ནཱ་ལུ་མཐའ་མ་ལུ་བཞག་ཞིནམ་ལས་སྨོ་ལགས། མཐའ་མ་ལུ་བཞག་སྦེ་ཞིནམ་ལས་ཏེ་ཤིཕ་མནནམ་བཟུམ་ཅིག་འབད་བ་ཅིན་ཡི་གུ་བླུག་པའི་བླུག་ཐངས་འདི་ལུ་ཡང་ད་རུང་ཨ་ནཱ་ལུ་ཡི་གུ་ནཱ་ཀོ་པི་འབད་ཚེ་མཐོང་མི་དེ་འབདཝ་ད་ལུ་མར་བླུགཔ་ད་ལུ་ཤོག་གུ་རེ་རེ་བཞིན་སྦེ་བླུག་ནི་དང་ག་ར་སྟབས་གཅིག་ཏུ་སྦེ་བླུག་ནི་ཅིག་ཡོད་ལགས། ཏེ་ད་ལྟོ་ང་བཅས་ཀྱིས་ག་ར་སྟབས་གཅིག་ཏུ་སྦེ་བླུག་པའི་དབང་དུ་བཏང་པ་ཅིན་ཏེ་ཨ་ནི་གུ་ཀི་བོཌ་ནང་ལས་ཏེ་དེ་ལས་ཀི་བོཌ་ནང་ལས་ཨིནམ་བཟུམ་ཅིག་འབད་བ་ཅིན་ཏེ་ག་ཅི་འབད་ཟེར་བ་ཅིན་ཤིཕཊ་མནན་དགོ་ལགས། ཨ་ནི་ཤིཕཊ་ཀི་འདི་མནན་བཞག་སྦེ་ཏེ་དེ་ལས་བླུག་ནི་ཟེར་ཞུ་དོ་ལགས། ཤིཕཊ་ཀི་མནན་ཏེ་དེ་ལས་མའུསི་ནང་ལས་ད་ང་བཅས་ནི་ལག་པའི་མཛུབ་མོ་ཏེ་དེ་ལས་ཨ་པ་མཐེ་བོང་གི་འོག་གི་འདི་གུ་མནན་འབད་བ་ཅིན་ཏེ་དེ་ལས་བཏང་བཏུབ་ལགས། ཏེ་ཁོ་ཕུ་རོ་མར་འཛུལ་འོང་ཟེར་ཞུ་དོ་ལགས། ག་ར་ཡི་གུ་ད་ནཱ་ལས་མར་ཡི་གུ་ཤོག་གུ་ག་ར་ནང་ལུ་འཛུལ་ཏེ་འོང་ལགས། ད་ཨ་ནི་ང་བཅས་ཀྱི་སྨོན་ལམ་གྱི་རིམ་པ་ནང་ལུ་ཏེ་པེཇ་ག་དེམ་ཅིག་ཐོནམ་མས། ཤོག་གུ་ག་དེམ་ཅིག་མང་ཉུང་ག་དེམ་ཅིག་ཐོནམ་མས། ཏེ་ཨ་ནི་ཆ་ཚང་ནཱ་འཛུལ་སོ་ཡི་ཟེར་ཞུ་དོ་ལགས། ད་ཨ་ནི་ནཱ་འཛུལ་ཚར་བའི་ཤུལ་ཤུལ་ལུ་ཏེ་དེ་ལས་ད་ཡི་གུ་འདི་ག་ར་སྟོང་པ་སྟོང་རྐྱང་སྦེ་ཐོན་ནི་པ་སྨོ་ལགས། ད་ཨ་ནི་སྟོང་པ་སྟོང་རྐྱང་སྦེ་མ་ཐོན་ནི་གི་དོན་དག་ལུ་ཡང་བསྐྱར་ང་བཅས་ཀྱིས་ཡི་གུ་འདི་ཚར་གཅིག་འགོ་ལས་བླུགཔ་བཟུམ་ཅིག་འབད་བ་ཅིན་ལགས། ད་འགོ་ལས་བླུགཔ་བཟུམ་ཅིག་འབད་བ་ཅིན་ད་ང་བཅས་ག་ཅི་འབད་ནི་ཟེར་བ་ཅིན་ད་རུང་ད་ཅི་བཟུམ་སྦེ་ར་ཏེ་ཨ་ནི་ཊའིཔ་ཊུལ་འདི་ལེན་ཞིནམ་ལས་ཏེ་ང་བཅས་ཀྱིས་ཚར་གཅིག་འབད་བལྟ་གེ་སྨོ་ལགས། ད་ཊའིཔ་ཊུལ་འདི་ཚར་གཅིག་ལེན་ཞིནམ་ལས་ཡི་གུ་ཇོ་མོ་ལྷ་རིས་གུ་བཟོ། 18 སའིཛ་གུ་བཟོ་བཞག་སྦེ། ད་ང་བཅས་ཀྱིས་ཕར་ལས་ད་རུང་ཨ་ནི་པི་ལེསི་གུ་ཚར་གཅིག་བྱོན། ཏེ་སྨོན་ལམ་གྱི་རིམ་པ་ཟེར་མི་འདི་གུ་ཚར་གཅིག་མནན། མནན་སྦེ་ཞིནམ་ལས་ཏེ་དེ་ལས་ཡི་གུ་འདི་ཚར་གཅིག་ནཱ་བླུག་བལྟ་གེ་ལགས། ད་ཨ་ནི་སྦེ་ཤར་འོང་མི་འདི་ཏེ་ཁོ་གིས་ག་ཅི་སླབ་སྨོ་ཟེར་སླབ་ད་ལུ་ཏེ་ཕོནཊ་འདི་འདི་ནང་ལུ་མིན་འདུག་ཟེར་སླབ་པའི་གི་ལོ་རྒྱུས་ཨིན་པས་ལགས། འདི་ང་བཅས་ཤུལ་ཤུལ་བཟོ་བཏུབ་པ་ལགས། ད་ཡི་གུ་འདི་ནཱ་ཁོ་ར་ཨོ་ཊོ་མེ་ཊིཀ་གི་ནང་འཛུལ་ཡར་སོ་ནུག། དེ་འབདཝ་ད་ལུ་ཡི་གུ་འདི་ང་བཅས་ནཱ་ཕོནཊ་འདི་ནཱ་མེད་ནི་འདི་གིས་རྫོང་ཁ་གི་ཕོནཊ་འདི་ཨ་ནི་ཨིན་ནི་འདི་ང་བཅས་ཀྱི་ཨ་ནི་བོད་ཡིག་གི་ཕོནཊ་ཅིག་ཨིན་པས་པ། དེ་ཨིན་རུང་ཡང་ཨ་ནི་ཀམ་པིའུ་ཊར་ནང་མེད་ནི་འདི་གིས་ཏེ་ཡི་གུ་ཚུ་འདི་ནཱ་ཤར་མ་བཏུབ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ཀོན་ཊོལ་ཀི་བོཌ་གུ་ལས་ཏེ་ཀོན་ཊོལ་མནན་ཨེ་མནན་ཞིནམ་ལས་ཏེ་འདི་ནང་ཨ་ནཱ་ལུ་བྱོན་སྦེ་ང་བཅས་ཀྱིས་ཇོ་མོ་ལྷ་རིས་གུ་བཀལ་བཏང་པ་ཅིན་ཏེ་ཡིག་གཟུགས་འདི་ག་ར་ཤར་ཐོན་འོང་ཟེར་ཞུ་དོ་ལགས། ད་ག་ར་ཤར་འོང་ཡི། དེ་འབདཝ་ད་ལུ་ཨ་ནི་བར་ན་གུ་ལས་རྔམ་ཏོག་ཏོ་ལེ་ཤ་ཤར་ཐོན་ནི་པ་ལགས། ད་ཨ་ནི་གི་དོན་དག་ལུ་ད་རུང་ད་ཅི་ཞུ་དོ་བཟུམ་ཨིན། ད་ཡི་གུ་ཨ་ནཱ་སྒྲོམ་གྱི་ཕྱི་ཁ་ལས་ཕར་ཨ་ནི་བཟུམ་སྦེ་ཤར་སྦེ་དེ་པ་ལགས། ད་ཨ་ནི་ག་ཅི་མཛད་དགོ་ཟེར་བ་ཅིན་ཨ་ནཱ་ལུ་བྱོན། ད་ཨ་ནི་Adobe World Ready Single Line Composer ཟེར་མི་འདི་གུ་མནན་འབད་བ་ཅིན་ཏེ་ཁོ་ར་རང་བཞིན་གྱིས་ར་ཏེ་ཡི་གུ་འདི་ཚུ་ག་ར་ཕར་ནང་ཚན་ནང་ལུ་ལེགས་ཤོམ་སྦེ་འཛུལ་སྦེ་ཏེ་དེ་སྦེ་ཤར་ཐོན་འོང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ད་རེས་ཀྱི་ང་བཅས་ཀྱི་ལེ་ཚན་འདི་ནང་ལུ་ཏེ་ཡི་གུ་བླུག་པའི་གི་བླུག་ཐངས་འདི་གི་སྐོར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཧང་ཏུ་ལུ་ ད་ངེ་གི་བརྙན་ཐུང་གཟིགས་བཞུགས་མི་འདི་ཚུ་གིས་ཏེ་དེ་ལས་མཁྱེན་མཁྱེནམ་འོང་ལགས། ཏེ་ག་དེམ་ཅིག་སྦེ་མ་མཁྱེན་ཏེ་དེ་ནང་ལུ་དོགས་པ་རེ་ཡོད། ཏེ་དེ་མེན་པར་སྦེ་ཡང་བསྐྱར་ཡང་ཏེ་དེ་ལས་ཐབས་ལམ་གཞན་དང་གཞན་ཡང་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་ལུ་ཀོ་མེནཊ་དང་མཆན་རྐྱབ་ས་འདི་ནང་ལུ་སྦེ་མཆན་ཅིག་བཏབ་སྦེ་ང་ལུ་གསུང་གནང་ཚུགས་པ་ཅིན་ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཤུལ་མམ་གྱི་འདི་ནང་ལུ་ང་བཅས་ད་ཡི་གུ་ནཱ་བླུགས་ཚར་ཡི་པ་སྨོ་ཤིག་ལགས། ད་བླུགས་ཚར་མི་ཡི་གུ་འདི་ད་ང་བཅས་ཀྱིས་ནང་ས་ནང་ལུ་ད་རུང་ཡང་ཚར་གཅིག་སྒྲིག་དགོ་པས་པ་ལགས། ད་ཡིག་ཆུང་བཟོ་དགོཔ་ཡོད། ཏེ་དེ་ལས་ལ་ལུ་ཅིག་ད་སབ་ཇེཀཊ་ཟེར་སླབ་རུང་འདྲ་ད་ཊོ་པིག་ད་ཨ་ནི་དོན་ཚན་འདི་ཚུ་སོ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 ་སྦེ་བཏོན་འབད་དགོཔ་ཡི་གུ་གི་མཐའ་མཉམ་དགོཔ་ད་ཨ་ནི་ཚུ་ཡོད། ད་ཨ་ནི་ང་བཅས་ཀྱི་ལེ་ཚན་གསུམ་པ་ནང་ལུ་ཏེ་དེ་ལས་ཚར་གཅིག་བལྟ་གེ་ཟེར་ཞུ་དོ། བཀའ་དྲིན་ཆེ་ལགས།